ལགས། ད་ང་རའི་ཁ་ཐུག་ལས་འབད་བ་ཅིན་ཚོགས་ཆུང་གིས་ཁ་ཙ་ཁ་ཉིནམ་ཕུལ་མི་ཏེ་ག་ཨིན་མི་འདི་ལུ་ར་ཏེ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ནཱ་ཤོག་གུ་འདི་ཐོབ་ཞིནམ་ལས་མ་པ་རང་རང་ལུ་ཕོག་པའི་གི་འགན་ཁུར་ཅིག་མས། ཏེ་ང་གིས་ཡང་ཏེ་འབད་ཚུགས་ཚུགསཔ་ཅིག་ཁྲིམས་ཀྱི་ཁྱད་ཆོས་དེ་ལས་རོགས་ནཱ་ལུ་ཏེ་ང་བསྟུན་གྲོས་འབད་མི་འདི་ཞུ་དགོ་པས། ཏེ་རོགས་ད་ལྟོ་ཞལ་ཞུ་མི་གི་དྲང་དཔོན་འདི་ཚུ་ལས་ཏེ་རོགས་ཁྲིམས་ཀྱི་བསླབ་བྱ་ད་ལྟོ་ལམ་ལུགས་ག་དེ་སྦེ་ཨིན་ན་འདི་གི་གནོད་པ་ཨ་ནི་དོན་ཚན་འདི་ར་ཁོང་ལུ་ལྷག་སྟེ་སྦེ་ར་ང་གིས་ཕུལ་ཏེ་གིས་ཁོང་ལས་ང་གིས་བསླབ་བྱ་ཅིག་ཞུ་ཡི་ཟེར་ཞུ་ནི་ལགས། ཏེ་ཁོང་གིས་འབད་རུང་ད་རུང་ཁོང་གི་ཁྲིམས་ཀྱི་ཁྱད་ཆོས་ཁོང་ཨིན་མས་ལགས། ཁོང་གིས་ག་ཅི་ཞུཝ་སྨོ་ཟེར་བ་ཅིན་ཨ་ནི་དོན་ཚན་འདི་ད་ལྟོ་འཁོད་མི་འདི་ལེགས་ཤོམ་ཨིན་ཟེར་མས་ལགས། ད་ཨ་ནི་གི་མ་པ་ད་ཅི་འཐུས་མི་འདི་ཚུ་གིས་ད་ཨ་ནི་དོན་ཚན་དགོ་པའི་གི་ཁུངས་འདི་ཞལ་ཡང་ཞུ་སྟེ་ལགས། ད་ངེའི་ཁ་ཐུག་ལས་ནཱ་ཟབ་ཟེར་རུང་ད་ཨ་ནི་དོགས་ཟོན་ཡོད་པའི་གི་མི་གི་མི་ངོམ་གྱི་གདོང་ཁ་ལུ་ད་ཨ་ནི་དཔང་པོ་འདི་ཏེ་འདི་ནང་ལུ་འདྲི་དཔྱད་འབད་བ་ཅིན་གནོད་པ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཨ་ནི་དཔང་པོ་འདི་གིས་ཁོ་གིས་མནོ་མི་འདི་ཧིང་སངས་ས་སྦེ་སླབ་མི་ཚུགས་ཟེར་མས་ལགས། ཏེ་ཨ་ནི་ལུ་སྟབས་མ་བདེཝ་སྦོམ་ཡོད་ཟེར། ཏེ་འདི་གི་ནང་འདི་ལས་ཁག་ཆེ་ཤོས་ར་ཁོང་གིས་ག་ཅི་ཞུ་དེས་ཟེར་བ་ཅིན་ཨ་ནི་ཧིང་འགྲམ་བཞག་པས་ཟེར་མས་ལགས། ཝིན་ཌིག་ཊིབ། ཨ་ནི་འགྱོ་ཡི་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཁོང་གིས་ཨ་ནི་དཔང་པོ་འདི་ཏེ་ཨ་ནི་དོགས་ཟོན་ཡོད་པའི་གི་མི་གི་གདོང་ཁ་ལུ་ཏེ་འདྲི་དཔྱད་འབད་ནི་འདི་ཁོང་གིས་ཨ་ནི་ཏེ་སྤང་མི་འདི་འདི་ལས་བརྟེན་ཏེ་ཨིན་ཟེར། ངོ་མ་འདི་ར་མཐའ་མཇུག་ལུ་ལྷོདཔ་ད་ལུ་ཏེ་དཔང་པོ་འདི་གིས་ཕྲང་སྟེ་སླབ་རུང་འདྲ་ག་དེ་སྦེ་སླབ་སྟེ་འབད་རུང་འདྲ་ཏེ་ཤུལ་ལས་ཏེ་ཨ་ནི་དཔང་པོ་དང་དོགས་ཟོན་མི་འདི་གི་བར་ན་ལུ་ཏེ་འདི་བཟུམ་གྱི་ཏེ་སྤྱིར་བཏང་གི་ལམ་ལུགས་ནང་ལུ་དེ་སྦེ་འབྱུང་པས་ཟེར། ཨ་ནི་ལུ་ཧིང་འགྲམ་བཞག་སྟེ་གིས་སྦེ་ཏེ་སྟབས་མ་བདེཝ་ཤུལ་ལས་ཐོན་པས་ཟེར། ཨ་ནི་འབད་ནི་འདི་གིས་ཨ་ནི་དཔང་པོ་འདི་ཏེ་སྲུང་སྐྱོབ་འབད་ནི་གི་དོན་ལས་ཁོ་གི་ཉེན་སྲུང་གི་དོན་ལས་སྦེ་འདི་གི་ནང་དོན་ཉིད་ལས་ཁོ་གིས་མནོ་མི་འདི་ཕར་ལུ་སྒྲུབ་བྱེད་འདི་ཧིང་སངས་ས་སླབ་ཚུགས་ནི་གི་དོན་ལས་ད་ཨ་ནི་ཁོ་ཟུར་བཞག་དགོ་མི་འདི་ཁོ་ལུ་སོ་སོ་སྦེ་འདྲི་དགོ་མི་འདི་འདི་ལས་བརྟེན་ཏེ་ཨིན་ཟེར། ཨ་ནི་འདི་གནམ་མེད་ས་མེད་ཁྲིམས་ཀྱི་བྱ་རིམ་ནང་ལུ་འགལ་བ་མེད། གནམ་མེད་ས་མེད་ཕན་པ་ཡོད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་ཡང་ཏེ་དེ་ནང་ལུ་རང་ལུ་ཕོག་པའི་གི་འགན་ཁུར་འདི་ཏེ་ཨ་ཙི་ཅིག་ཕར་དང་ཚུར་འདྲི་དཔྱད་འབད་ཁྲིམས་ཀྱི་ཁྱད་ཆོས་དང་བསྟུན་གྲོས་འབདཝ་ད་ལུ་ཏེ་ཁོང་གིས་དེ་སྦེ་ར་ཞུཝ་མས། ང་རའི་ཁ་ཐུག་ལས་ཡང་འདི་ལུ་ཏེ་རྒྱབ་སྐྱོར་ཡོད་པས་ཞུ་དགོ་མི་འདི་འདི་ལས་བརྟེན་ཏེ་ཞུ་ནི་ལགས། བཀའ་དྲིན་ཆེ།